དྲི་བ་ནི་གསུམ་པ་གི་ཐད་ཁར་ལྷོདཔ་ད་ལུ་མེ་སྦས་བཙན་མཁར་གྱི་འཐུས་མི་གིས་སྦེ་སོ་ནམ་བློན་པོ་ལུ་དྲི་བ་ཅིག་ཡོད་པའི་ཞུ་བ་འདུག། དྲི་བ་འདི་བཀོད་ད་ལགས། ལགས་སོ། བཀའ་དྲིན་ཆེ་ལགས་མི་རྗེ། ད་དྲི་བ་ཞུ་ནི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ཏེ་ད་རེས་ངེ་གི་དྲི་བ་འདི་སོ་ནམ་བློན་པོ་ལུ་ཞུ་དགོ་མི་འདི་ཡང་ཏེ་ད་རེས་ནངས་པ་ང་བཅས་ར་མི་སེར་སོ་ནམ་པ་ཚུ་ཆརཔ་རྐྱབ་དོ་ཟེར་སྡོད་ནི་མེད། ཉིམ་ཤར་ཏེ་ཚེབ་ཚེབ་མི་སྡོད་ནི་མེད་པར་དཀའཝ་སྤྱད་དེ་གིས་སྦེ་སོ་ནམ་ཞིང་ལཱ་འབད་བའི་གི་ནམ་དུས་ལུ་ད་རེས་ནངས་པ་མི་སེར་སོ་ནམ་པ་ཚུ་ལུ་གདོང་ལེན་དང་དཀའ་ངལ་ལེ་ཤ་ཅིག་ར་ཐོན་ཏེ་འདུག་ཞུ་དོ་ལགས། ཏེ་དཀའ་ངལ་དང་གདོང་ལེན་འདི་ཚུ་ར་ག་ཅི་དང་ག་ཅི་སྨོ་ཟེར་བ་ཅིན་ད་རེས་ནངས་པ་ལོ་ཐོག་ལུ་ནད་དང་ནད་འབུབ་འདི་ཚུ་གིས་ནད་འབུབ་འདྲཝ་མ་འདྲཝ་འདི་ཚུ་གིས་ཏེ་ང་བཅས་ཀྱི་མི་སེར་སོ་ནམ་པ་ཚུ་གི་ལོ་ཐོག་འདི་ཚུ་ཏེ་ཨེ་ཀར་ཨེ་ཀར་སྦེ་མེདཔ་ཐལ། ལ་ལུ་ཅིག་ཚར་གཉིས་གཉིས་རེ་ལོག་བཏབ་དགོཔ་ཡང་ཐོན་ནུག་ཞུ་ནི་ལགས། ཨ་ནི་འབདཝ་ད་ལུ་ད་ང་བཅས་ཚན་རིག་ཁ་ཐུག་ལས་འདི་བཟུམ་གྱི་བཀག་ཐབས་དང་ཐབས་ཤེས་མེདཔ་ཨིན་ན་ཟེར་བ་ཅིན་ཏེ་ཚན་རིག་ཁ་ཐུག་ལས་བཀག་ཐབས་འབད་ནི་གི་ནི་སྨན་འདི་ཚུ་ལེ་ཤ་ཅིག་ར་འདུག་ཞུ་ནི་ལགས། ཨིན་དེ་འབད་ས་ཅིག་རུང་ར་འདི་བཟུམ་མའི་གི་དཀའ་ངལ་ཐོནམ་ད་ལུ་ང་བཅས་མི་སེར་སོ་ནམ་པ་ཚུ་ལུ་དུས་ཚོད་ཁར་འདི་དཀའ་ངལ་སེལ་མ་ཚུགས་པས་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་མི་སེར་སོ་ནམ་པ་ཚུ་ལ་ལུ་སེམས་ཤུགས་ཉམས། ལ་ལུ་སྦུག་སྐམ་སྦེ་ཏེ་ང་བཅས་ར་གི་འཚོ་བ་རང་མགོ་རང་འདྲོངས་ལུ་ཡང་གནོད་ནི་ཨིན་མས་ཞུ་ནི་ལགས། གཞུང་གི་སྲིད་བྱུས་འདི་ཡང་ད་རེས་ནངས་པ་ཏེ་ང་བཅས་ཀྱི་མི་སེར་སོ་ནམ་པ་ཚུ་ང་བཅས་རྒྱལ་ཁབ་འཚོ་བ་རང་མགོ་རང་འདྲོངས་འདི་བཟོ་ནི་གི་ཐབས་ཤེས་ཨིན་པས། ཨིནམ་ད་ལུ་འདི་བཟུམ་མའི་གི་དཀའ་ངལ་ཐོནམ་ད་ལུ་ཐད་ཀར་དུ་གཞུང་གི་ཁ་ཐུག་ལས་སེལ་མ་ཚུགསཔ་ད་ལུ་ཏེ་འདི་གནམ་མེད་ས་མེད་གདོང་ལེན་ཅན་ཅིག་ཨིན་པས་ཞུ་ནི་ལགས། འདི་བཟུམ་མའི་གི་དཀའ་ངལ་འདི་ཡང་དུས་ཅི་ཙམ་ཅིག་ཨིན་པས་ག་ཟེར་བ་ཅིན་མེན་པས་ལགས། ད་ལོ་ངོ་གསུམ་བཞི་ཅིག་ཐལ་སོ་ནུག་ཞུ་ནི་ལགས། ད་ལོ་ངོ་གསུམ་བཞི་ཅིག་དེ་སྦེ་ཐལ་ཏེ་འབད་རུང་ར་གཞུང་གི་ཁ་ཐུག་ལས་ཐད་ཀར་དུ་སྦེ་སེལ་མ་ཚུགས་པར་དེ་སྦེ་ར་ལུས་ནུག་ལགས། ཁོང་གིས་རྒྱབ་སྐྱོར་འཚོལ་བ་འདི་ག་ཏེ་ལྷོད་ནུག་ཟེར་བ་ཅིན་ཏེ་རང་གི་རྒེད་འོག་ལྟེ་བ་སོ་ནམ་ལས་རོགསཔ་འབད་སར་ལྷོད་ནུག་ལགས། རྫོང་ཁག་ནང་ཡང་སྙན་འབུལ་ཕུལ་ནུག་ཞུ་ནི་ལགས། རྫོང་ཁག་ལས་བརྒྱུད་དེ་གིས་སྦེ་ཏེ་ང་བཅས་ལྷན་ཁག་འདི་ཚུ་ནང་ལས་སྙན་ཞུ་ཕུལ་ནུག་ཞུ་ནི་ལགས། དེ་འབདཝ་ད་ལུ་ཐད་ཀར་དུ་ད་ལྟོ་ཡང་སེལ་མ་ཚུགས་པར་འདུག་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་མི་སེར་སོ་ནམ་པ་ཚུ་དཀའ་ངལ་སྦོམ་ར་ཐོན་དོ། ད་གཞུང་གི་ཁ་ཐུག་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་དཀའ་ངལ་སེལ་ཐབས་ལུ་ཕྱག་ལཱ་ག་ཅི་ར་མཛད་ཅི་ག་ཞུ་ནི་ལགས། ཏེ་ད་རེས་ནངས་པ་ཕྱག་ལཱ་ག་ཅི་ར་མཛད་དོ་ག་ཟེར་ལགས། ནཱ་ལས་ཕར་ཚུ་ད་ཨ་ནི་བཟུམ་མའི་གི་དཀའ་ངལ་མི་ཐོན་ནི་གི་དོན་དག་ལུ་མི་སེར་ལུ་རྒྱབ་སྐྱོར་ཕུལ་ནིའི་དོན་དག་ལུ་ཕྱག་ལཱ་ག་ཅི་ར་མཛད་ནི་གི་ཏེ་ཕྱག་ལཱ་དང་འཆར་གཞི་འདི་ཚུ་ཡོདཔ་ཨིན་ན་ཟེར་དེ་སྦེ་ཞུ་དོ་ལགས། དེ་གི་ལན་འདི་ང་བཅས་ནཱ་ཚོགས་མང་ལུ་ཞུ་གནང་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། དེ་གི་ལན་ཅིག་སོ་ནམ་བློན་པོ་གི་ཧོངས་ལས་ཞུ་དགོ་ནི་མས་ལགས། ལགས། བཀའ་དྲིན་ཆེ་ལགས། ད་མ་གཞི་གནད་དོན་འདི་ཏེ་ང་བཅས་ར་མི་སེར་སོ་ནམ་པ་འདི་ཚུ་ལུ་ཏེ་འདི་གི་སྐོར་ལས་ཧ་གོ་དགོཔ་གལ་ཆེ་དྲགས་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་དྲི་བ་གི་གནད་དོན་འདི་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་འདུག་ཟེར་ཞུ་ནི་ལགས། ད་འདི་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། དེ་འབདཝ་ད་དྲི་བ་བཀོད་པའི་གི་སྐབས་འདི་ལུ་ཏེ་ད་མི་སེར་སོ་ནམ་པ་འདི་ཚུ་སེམས་ཕམ་སྟེ་གིས་སྦེ་ཏེ་ལཱ་ཡང་འབད་དགོ་མ་ནུག་ཟེར་གྱི་གནས་སྟངས་ལུ་འགྱོ་དེས་ཟེར་བའི་གི་འདི་གིས་ཏེ་ང་བཅས་ར་མི་སེར་སོ་ནམ་པ་འདི་ཚུ་ལུ་ཕན་ཐོགས་ག་མནོ་བའི་གི་ཏེ་ད་དོགས་པ་ཆགསཔ་མས་ཟེར་ཞུ་ནི་ལགས། ད་ང་བཅས་ལྷན་ཁག་གི་ཁ་ཐུག་ལས་ཤེས་དོ་བཟུམ་འབད་བ་ཅིན་མི་སེར་སོ་ནམ་པ་འདི་ཚུ་ལུ་དཀའ་ངལ་འདི་བྱུང་དོ། དེ་འབདཝ་ད་མི་སེར་སོ་ནམ་པ་འདི་ཚུ་གི་བློ་སྟོབས་ཀྱི་དབང་དུ་ལུ་བཏང་པ་ཅིན་ཏེ་རོགས་གདོང་ལེན་འདི་ཚུ་ག་དེ་དྲག་དྲག་གདོང་ལེན་འབད་དེ་གིས་སྦེ་ར་ཏེ་ལཱ་རྩ་འགེངས་ཏེ་ར་འབད་དོ་ཟེར་ཞུ་ནི་ལགས། ད་ཨ་ནི་མི་སེར་སེམས་ཕམ་ནི་གི་ཏེ་གནས་སྟངས་ཅིག་རྩ་ལས་ར་མ་མཇལ་ཟེར་ཞུ་ནི་ལགས། ང་བཅས་ཁ་ཐུག་ལས་འབད་བ་ཅིན་ལགས། ད་མ་གཞི་ང་བཅས་ར་ནད་འབུབ་ནད་གཞི་ཟེར་མི་འདི་ཚུ་ཏེ་ག་ར་གིས་མཁྱེན་ཟེར་ཞུ་ནི་ལགས། ཏེ་ད་འདི་ཚུ་ད་pests and diseases ཟེར་སླབ་ཨིན་མས། འདི་ཚུ་དང་པ་འདི་ཏེ་འདི་ཚུ་ཏེ་རོགས་རང་བཞིན་གྱི་རྐྱེན་ངན་ཅིག་ཨིན་པས་ཟེར་ཞུ་ནི་ལགས། འདི་ནམ་འོང་ན་ག་དེ་སྦེ་འོང་ནི་ན་མ་ཤེས་པའི་གི་ཏེ་རྐྱེན་ངན་ཅིག་ཨིན་པས་ཟེར་ཞུ་ནི་ལགས། དེ་གི་ནང་དོན་ཉིད་ལས་འདི་ཚུ་འོང་པའི་སྐབས་འདི་ལུ་ཏེ་ད་ཐད་ཀར་དུ་སྦེ་ཐོན་འོང་མི་སྒང་ལས་དེ་གི་གདོང་ལེན་འདི་ཏེ་ད་མ་གཞི་ཏེ་སླབ་སྲོལ་གྱི་འདི་ཏེ་ད་ཨིང་སྐད་ནང་འབད་བ་ཅིན་prevention is better than cure ཟེར་སླབ་སྲོལ་གྱི་འདི་ཏེ་ང་བཅས་ར་སྔོན་འགོག་འབད་ནི་འདི་ཐབས་ལམ་འདི་ར་ཏེ་ལེགས་ཤོམ་ཨིན་ཟེར། ཏེ་དེ་ལས་བཅོས་ཁ་རྐྱབ་པའི་སྒང་ལས་འདི་དེ་གི་ཏེ་ཐབས་ཤེས་ཕྱེད་ཀ་ཅིག་ཨིན་ཟེར་མི་འདི་ག་ར་གིས་མཁྱེན་ཟེར་ཞུ་ནི་ལགས། ཨིན་དེ་འབད་རུང་ར་ཏེ་ད་ང་བཅས་ཐོག་སོ་ནམ་གྱི་རྐྱེན་ངན་འདི་གུ་ནད་གཞི་དང་ཏེ་ནད་འབུབ་ཀྱི་རྐྱེན་ངན་འདི་གུ་ལྷོད་པའི་སྒང་ལས་ཏེ་ད་ཐོག་སོ་ནམ་འདི་རང་གི་ཇོ་བདག་འདི་ཚུ་གིས་མིག་གིས་མཐོང་སྟེ་ལས་བརྒལ་ཏེ་ཕར་ག་ཅི་ལོ་ཐོག་གི་ཁ་ཐུག་ལས་ཏེ་དེ་གི་དྲན་གསོ་བསྐྱོན་ནི་གི་ ཏེ་ཐབས་ལམ་ཅིག་མེདཔ་ལས་བརྟེན་ཏེ་གིས་སྦེ་ཏེ་སྐྱོན་འདི་སྦོམ་སྦེ་ར་ཆགས་ཏེ་ལས་བརྒལ་ཏེ་ཏེ་སྐྱོན་མི་ཚོར་ཟེར་ཞུ་ནི་ལགས། ཏེ་ད་གཞུང་གི་ཁ་ཐུག་ལས་ཕྱག་མ་ཞུ་ཨིན་ན་ཟེར་བ་ཅིན་ཏེ་ད་ཕྱག་འདི་ཞུ་སྟེ་ར་འདུག་ཟེར་ཞུ་ནི་ལགས། སོ་ནམ་དང་ནགས་ཚལ་ལྷན་ཁག་ནང་གི་ཁྱད་ཆོས་འདི་ཚུ་གི་ཁ་ཐུག་ལས་ཏེ་ག་དེ་དྲག་དྲག་ང་བཅས་ར་གི་ས་གནས་གཞུང་གི་ཏེ་རྫོང་ཁག་དང་རྒེད་འོག་ནང་གི་ཏེ་ད་སོ་ནམ་འགོ་དཔོན་དང་དེ་ལས་བྱ་སྐྱེས་འགོ་དཔོན་འདི་ཚུ་གི་ཁ་ཐུག་ལས་ག་དེ་དྲག་དྲག་སྦེ་ར་ཏེ་དེ་སྦེ་ར་ཕྱག་ཞུ་སྟེ་འདུག་ཟེར་ཞུ་ནི་ལགས། ད་ཨིནམ་ད་ལུ་ད་དཀའ་ངལ་འདི་ག་ཏེ་ལས་བྱུང་དོ་ག་ཅིག་ད་ང་བཅས་ར་འཐུས་མི་ག་དེ་སྦེ་བྱུང་དོ་ག་ཅིག་ང་བཅས་ར་འཐུས་མི་གིས་ཏེ་ད་ནད་འབུབ་ཐོན་ཏེ་གིས་སྦེ་སྐྱོན་ངན་རྐྱབ་མས་ཟེརཝ་མ་གཏོགས་འདི་ག་དེ་སྦེ་བྱུང་མི་ནང་གི་ཏེ་དོགས་སེལ་ཅིག་དབྱེ་ཞིབ་ཅིག་གནང་ཡི་ག་ཟེར་བའི་གི་ཏེ་ད་དོགས་པ་ཨིན་ཟེར་ཞུ་ནི་ལགས། གཅིག་འདི་ཏེ་ང་བཅས་ར་འདས་པའི་གི་གཞུང་འདི་ཚུ་གི་སྐབས་ལུ་ཏེ་མ་གཞི་རོགས་ཐུགས་ཀྱི་དགོངས་བཞེད་ལེགས་ཤོམ་གནང་གནངམ་ཨིན་པས་ལགས། ཐུགས་ཀྱི་དགོངས་བཞེད་ལེགས་ཤོམ་གནང་ང་བཅས་ར་ལུ་ནཱ་ལུ་འོང་འབབ་ཏེ་ད་ཚོང་སྒྱུར་གྱི་ནང་ལུ་འོང་འབབ་ཅིག་ལེགས་ཤོམ་འོང་ཚུགས་པ་ཅིན་ཟེར་བའི་གི་ཏེ་ད་ཚོང་སྒྱུར་གྱི་མཐུན་རྐྱེན་ལེགས་ཤོམ་སྦེ་ཐོན་ནི་གི་དོན་ལུ་ཏེ་ང་བཅས་ཨོར་གེ་ནིག་ཕར་མིང་ཟེར་རང་བཞིན་གྱི་མཐུན་རྐྱེན་ཅིག་བཏོན་ནི་གི་བརྩོན་ཤུགས་བསྐྱེད་ནི་གི་འགོ་བཙུགས་བཞག་མི་འདི་འདི་འཕྲོ་མཐུད་དེ་འབད་བའི་གི་རྐྱེན་ངན་གྱིས་ཏེ་ད་ང་བཅས་ར་ཏེ་ད་འདི་ནང་ལུ་སྨན་དང་ཏེ་ནད་འབུབ་འདི་ཚུ་བཀག་ནི་གི་ཏེ་ད་ལུད་སྨན་འདི་ཚུ་བླུག་ནི་གི་ཐབས་ལམ་མེདཔ་ལས་བརྟེན་ཏེ་གིས་སྦེ་ཅིག་ཏེ་ཨ་ནི་འདི་ཚུ་མེད་ས་གི་ས་གོ་ནང་ལས་ཕར་སྐྱོན་མང་སུ་ཅིག་དེ་སྦེ་རྐྱབ་ཨིན་མས་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་ད་རེས་གཞུང་གི་ཁ་ཐུག་ལས་ལྷན་ཁག་གི་ཁ་ཐུག་ལས་ཏེ་ད་ང་བཅས་ཀྱི་ཨོར་གེ་ནིག་ཕར་མིང་འདི་ད་ལྟོ་དུས་ཚོད་ཅིག་ཨིན་པས་ག་ཟེར་དེ་གི་ཕན་རླབས་ཅིག་འོང་ར་འོང་ནི་མས་ག་ཟེར་བའི་གི་དབྱེ་ཞིབ་འདི་ཚུ་རྐྱབ་སྦེ་ཏེ་འདི་ཚུ་གི་ཐབས་ལམ་འདི་ཚུ་སྒྲིག་དོ་ཟེར་ཞུ་ནི་ལགས། ད་གཉིས་པ་ཟེརཝ་ད་ལུ་ཏེ་ང་བཅས་ར་ག་ར་གིས་ད་མཁྱེན་དོ་ཡོདཔ་འོང་ལགས། རྒེད་འོག་ནང་ལས་ཕར་བྱོན་བྱོནམ་ཡོད་པ་ཅིན་རང་གི་འདེམས་ཁོངས་ནང་བྱོན་བྱོནམ་ཡོད་པ་ཅིན་མཁྱེན་དོ་ཡོདཔ་འོང་ལགས། ང་བཅས་ར་གི་ས་གོ་ནང་ལུ་མི་སེར་གྱི་ཉེ་འདབས་ལུ་དགོ་མི་གི་དགོས་མཁོ་ཆེཝ་འདི་ར་སོ་ནམ་རྒྱ་སྐྱེད་འགོ་དཔོན་སྒོ་ནོར་རྒྱ་སྐྱེད་འགོ་དཔོན་འདི་ཚུ་ཨིན་ཟེར་ཞུ་ནི་ལགས། རྒེད་འོག་ལེ་ཤ་ཅིག་ནང་ལུ་ད་སོ་ནམ་རྒྱ་སྐྱེད་འགོ་དཔོན་དང་རྒེད་འོག་རྒྱ་སྐྱེད་འགོ་དཔོན་མེད་པའི་གི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། དེ་ང་བཅས་ལྷན་ཁག་གི་ཁ་ཐུག་ལས་ཞི་གཡོག་ལྷན་ཚོགས་དང་གཅིག་ཁར་ཏེ་དུས་དང་དུས་སུ་གསུང་གྲོས་གནང་དང་གནང་བཞིན་པ་ཡོད་པའི་གི་ནང་ལས་ཏེ་ང་བཅས་ཏེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ད་རེས་ང་བཅས་རའི་ཞི་གཡོག་གི་ཏེ་ད་གནས་སྟངས་འདི་ཏེ་ལེགས་བཅོས་འབད་བའི་གི་ཕྱག་ལཱ་གནང་མི་ག་འབད་ནི་གི་འདི་ཚུ་ཏེ་ད་ལཱ་འདི་མཇུག་བསྡུཝ་ད་ལུ་ཏེ་ད་ངེས་པར་དུ་མཁོ་བའི་གི་ཞི་གཡོགཔ་འདི་ཚུ་དེ་སྦེ་གནང་ནི་ཟེར་བའི་གི་ཏེ་ད་གསུང་གྲོས་བྱུངམ་ལས་བརྟེན་ཏེ་གིས་སྦེ་ཏེ་ད་འདི་ཚུ་ཞི་གཡོགཔ་ང་བཅས་ར་སོ་ནམ་རྒྱ་སྐྱེད་འགོ་དཔོན་སྒོ་ནོར་རྒྱ་སྐྱེད་འགོ་དཔོན་འདི་ཚུ་ཏེ་མ་ལག་ལངམ་སྦེ་ད་ཏེ་དེ་ལས་ ཁྱད་ཆོས་དང་ལྡན་པའི་གི་འདི་ཚུ་མགྱོགས་པ་ར་བཏང་གནང་དོ་ཡོདཔ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། གསུམ་པ་ཟེརཝ་ད་ལུ་ཏེ་ང་བཅས་ར་ས་གནས་གཞུང་གི་བཙག་འཐུ་ལས་གྲུབ་པའི་ས་གནས་གཞུང་གི་འགོ་ཁྲིདཔ་འདི་ཚུ་གི་འགན་ཁུར་དང་འགན་འཁྲི་ནང་ལུ་ང་བཅས་སོ་ནམ་གྱི་མཐུན་རྐྱེན་འདི་ཚུ་ཚོང་སྒྱུར་འཐབ་ནི་ཅིག་དང་སོ་ནམ་གྱི་མཐུན་རྐྱེན་ལུ་དཀའ་ངལ་བྱུང་མི་སྐབས་དེ་ལུ་ཏེ་བརྡ་བརྒྱུད་རྐྱབ་ནི་གི་འགན་ཁུར་ཅིག་ཏེ་ད་ཁ་གསལ་སྦེ་མ་ཚུདཔ་བཟུམ་སྦེ་དེ་སྦེ་མཇལ་ནི་འདི་གིས་ཏེ་ད་རེས་ང་ར་ཏེ་ས་གནས་འཐུས་མི་ཐད་ཁར་ལས་ཕར་འགྱོ་བའི་སྐབས་དེ་ལུ་ང་བཅས་ར་ས་གནས་གཞུང་གི་འགོ་ཁྲིདཔ་འདི་ཚུ་ལུ་གསོལ་འདེབས་འདི་ད་ཚོང་སྒྱུར་འཐབ་མ་ཚུགས་པའི་དཀའ་ངལ་ཐོན་ཏེ་འབད་རུང་འདྲ་མཐུན་རྐྱེན་མ་ཐོབ་པའི་གི་དཀའ་ངལ་ཐོན་ཏེ་ར་འབད་རུང་འདྲ་འདི་དང་འདྲཝ་སྦེ་ནད་གཞི་དང་ནད་འབུབ་ཀྱི་དཀའ་ངལ་ཐོན་ཏེ་ར་འབད་རུང་འདྲ་ང་བཅས་ས་གནས་གཞུང་གི་འགོ་ཁྲིདཔ་འདི་ཚུ་གིས་ཐད་ཀར་དུ་འགན་ཁུར་འབག་ཞིནམ་ལས་ཏེ་ང་བཅས་ཀྱི་ད་རྒེད་འོག་ནང་ལུ་རྒྱ་སྐྱེད་འགོ་དཔོན་མེདཔ་འདྲཝ་ཅིག་རྫོང་ཁག་གི་སྡེ་ཚན་འགོ་དཔོན་འདི་ཚུ་དང་ལྷན་ཁག་ནང་ལུ་སྙན་ཞུ་འབད་ནི་འདི་འགན་ཁུར་འབག་གནང་ཟེར་མི་གི་ཏེ་སྙན་ཞུ་འདི་དེ་སྦེ་ར་ཕུལ་ཕུལ་ས་ཡོད་ཟེར་ཞུ་ནི་ལགས། ད་མ་གཞི་གི་ད་ལྟོ་ཡོད་པའི་གི་ནང་ལུ་ཏེ་ང་བཅས་ཞབས་ཏོག་ཡོད་པའི་གི་ནང་ལུ་ཏེ་ད་ནད་འབུབ་དང་ནད་གཞི་འདི་ཚུ་བཀག་ཐབས་ཀྱི་དོན་ལུ་ཏེ་ད་ལྟེ་བ་ལུ་འབད་བ་ཅིན་ཏེ་National Plant Protection Center ཟེར་འདི་ནང་ལུ་མཁས་མཆོག་འདི་ཚུ་ག་ར་འཛོམས་ཞིནམ་ལས་འདི་ཚུ་གིས་ལོ་ལྟར་བཞིན་དུ་གི་ཞིབ་འཚོལ་འབད་ཏེ་དེ་ལས་ཏེ་སྨན་ག་ཅི་ག་ཅི་དགོཔ་ཨིན་ན་འདི་ཚུ་གི་ཏེ་ནད་འབུབ་འདི་ཚུ་བཀག་ཐབས་ཀྱི་དེ་སྦེ་འབད་དོ་ཟེར་ཞུ་ནི་ལགས། ད་འདི་དང་འདྲ་བའི་གི་ཏེ་ད་རྫོང་ཁག་ད་ལུང་ཕྱོགས་ནང་ལས་ཕར་ཡང་འདི་ཚུ་ལྟ་རྟོག་འབད་མི་གི་འགོ་དཔོན་འདི་ཚུ་ཡོད་ལགས། ད་འདི་དང་འདྲཝ་སྦེ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ལུ་ཡང་དུས་དང་དུས་སུ་གི་སྦྱོང་བརྡར་འདི་ཚུ་ཕུལ་དང་ཕུལ་བཞིན་པ་ཡོད་ཟེར་ཞུ་ནི་ལགས། ཨིན་རུང་ཡང་ད་རེས་ཀྱི་དཀའ་ངལ་འདི་གིས་སྦེ་ཐབས་ལམ་ག་ཅི་ར་སྒྲིག་དོ་ག་ཟེར་བའི་གི་ལན་ལུ་ཞུ་བ་ཅིན་ཏེ་ད་ང་བཅས་ད་རྒྱ་སྐྱེད་འགོ་དཔོན་འདི་ཚུ་མེད་པའི་གི་ཐབས་ལམ་ལུ་ཏེ་ད་ང་བཅས་Rapid Response Team ཟེར་ལྷན་ཁག་གི་ནང་ལས་ད་ང་བཅས་རྫོང་ཁག་དང་འདི་ཚུ་ནང་ལས་ཐད་ཀར་དུ་ཏེ་མི་སེར་གྱི་དཀའ་ངལ་སེལ་ཐབས་ཀྱི་སྡེ་ཚན་བཟོ་སྟེ་གིས་སྦེ་ཏེ་དེ་སྦེ་ཞབས་ཏོག་ཕུལ་ནི་གི་ཐབས་ལམ་སྒྲིག་སྟེ་ཡོད་ཟེར་ཞུ་ནི་ལགས། གཅིག་འདི་ཏེ་ད་དེང་སང་གི་གནས་སྟངས་དང་བསྟུནམ་ད་འཕྲུལ་རིག་གོང་འཕེལ་འགྱོཝ་དང་བསྟུནམ་ད་ང་བཅས་གློག་རིག་གི་ཐོག་ལས་འབད་ཞིནམ་ལས་འདི་ཚུ་གི་སྙན་ཞུ་འདི་ཚུ་དུས་ཚོད་ཁར་ལྷོད་ཚུགས་པའི་གི་ཐབས་ལམ་འདི་ཚུ་དེ་སྦེ་སྒྲིག་སྟེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་ལགས་ལགས།